ཡ་ད་དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་རྣམ་རྒྱལ་གྱི་རྣམ་ཐར་རྒྱ་མཚོའི་སྙིང་པོ་འདི་ཏེ་ནཱ་ལས་མར་གོ་རིམ་སྦེ་ཞུ་ཡི་ག་ཨིན། ཏེ་མ་པ་སྤྱིར་བཏང་གི་དེ་ནང་ལུ་ཏེ་ཐོག་མ་དགེ་བ་གླེང་གཞི་འཁྲུངས་རབས་ཀྱི་རིམ་པ། ཏེ་བར་དུ་དགེ་བ་སྐྱབས་མགོན་ཆོས་ཀྱི་རྒྱལ་པོ་གི་རྣམ་ཐར་དངོས། ཐ་མ་དགེ་བ་མཇུག་གི་དོན་སྦེ་གསུམ་ཡོད་པའི་གི་ནང་གསེས་ལུ། ཏེ་ཐོག་མ་དགེ་བ་གླེང་གཞི་འཁྲུངས་རབས་ཀྱི་རིམ་པ་འདི་ལུ་ཏེ་རིང་གི་གླེང་གཞི་དང་བར་མའི་གི་གླེང་གཞི་ཨིན་ཟེར་གཉིས་ཡོད་པའི་གི་ནང་ལས། ཏེ་རིང་གི་གླེང་གཞི་ཡང་ཏེ་འཕགས་པ་འཇིག་རྟེན་དབང་ཕྱུག་སྤྱན་རས་གཟིགས་ལས་འགོ་བཙུགས་ཏེ་གི་སྦེ་ཏེ་མར་བཤད་པའི་གི་སྐབས་ལུ་ད་སྤྱན་རས་གཟིགས་ཀྱི་ཏེ་ད་རྣམ་ཐར་རྒྱས་པ་འདི་འབད་བ་ཅིན་ཏེ་ཕར་མདོ་སྡེ་ཟ་མ་ཏོག་བཀོད་པ་དང་སྙིང་རྗེ་པདྨ་དཀར་པོ་ལ་སོགས་པ་ནང་ལུ་གནམ་མེད་ས་མེད་རྒྱ་ཆེན་པོ་སྦེ་གསུངས་ཏེ་འདུག། ཨིན་རུང་ད་ལྟོ་ནཱ་ང་བཅས་ར་ཏེ་ཉེ་བར་མཁོ་བ་སྐབས་སུ་བབ་པ་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གདུང་དང་ན་བཟའི་མཚན་ཅན་ཏེ་ངག་དབང་རྣམ་རྒྱལ་གྱི་སྐུ་ཕྲེང་དང་པོ་སྦེ་ཏེ་བྱོན་མི་སྐབས་ཀྱི་མཛད་རྣམ་མདོར་བསྡུས་ཅིག་ཏེ་ཞུ་ཚར་ཏེ་གི་སྦེ། ད་དེ་གི་ད་འཁྲུངས་རབས་གཉིས་པ་ཏེ་ག་སྨོ་ཟེར་བ་ཅིན་ཏེ་དེ་ཀུན་མཁྱེན་པདྨ་དཀར་པོ་ཁོ་ར་གི་ཞལ་ལས་ར་ཏེ་སློབ་མ་འདི་ཚུ་གིས་ཏེ་ད་ཧེ་མ་ར་འཇིག་རྟེན་དབང་ཕྱུག་སྦེ་བྱོན། ཏེ་དེ་གི་ཤུལ་ཤུལ་ལུ་ག་ཏེ་བྱོན་ཡི་ག་ཟེར་ཏེ་ད་ཞུཝ་ད་ལུ་ཏེ་ད་དེའི་རྗེས་སུ་འགྲོ་དོན་གང་དུ་བྱོན་ནི་ཞུས་པས་ཟེར། ཤམྦྷ་ལའི་རྒྱལ་ཁབ་སེང་གེའི་ཁྲིར། དཔལ་ལྡན་རྒྱུད་ཀྱི་རྒྱས་འགྲེལ་བྱེད་པ་པོ། ཟས་གཙང་སྲས་ཀྱི་ལུང་བསྟན་པད་དཀར་འཛིན། རིགས་ལྡན་དབང་པོ་གཉིས་པ་བདག་རང་ཡིན་ཟེར། ཏེ་དེ་སྦེ་གསུངས་ནུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་སྐུ་ཕྲེང་གཉིས་པ་འདི་འབད་བ་ཅིན་ཏེ་ང་བཅས་ར་ཡར་བྱང་ཤམྦྷ་ལའི་རྒྱལ་པོ་ཏེ་རིགས་ལྡན་ཟེར་མི་འདི་ཡར་གྱི་རྒྱལཔོ་འདི་ཚུ་གི་ཏེ་ད་ཡར་ལས་མར་གྱི་འདི་མི་ཨིན་པས་ལགས། ཏེ་ད་ང་བཅས་ར་དཔེར་ན་ལུ་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་ང་བཅས་རྒྱལཔོ་རིམ་བྱོན་ལུ་དབང་ཕྱུག་བརྒྱུད་འཛིན་ཟེར་ཞུ་དོ་བཟུམ་སྦེ་ཏེ་བྱང་ཤམྦྷ་ལ་ལུ་ཏེ་བྱང་ཤམྦྷ་ལའི་རྒྱལཔོ་འདི་ཚུ་ལུ་ཏེ་རིགས་ལྡན་ཟེར། ད་ཨ་ནི་རིགས་ལྡན་པདྨ་དཀར་པོ་ད་ཡར་གྱི་བྱང་ཤམྦྷ་ལའི་རྒྱལ་རབས་གཉིས་པ་ཨིན་ལགས། ད་ཨ་ནི་རིགས་ལྡན་པདྨ་དཀར་པོ་ལུ་ཏེ་སྐྱེ་བ་བཞེས་པའི་གི་ཚུལ་འདི་ཡང་ཏེ་ག་དེ་སྦེ་ཏེ་གསུངས་ནུག་གོ་ཟེར་བ་ཅིན་ཏེ་དེ་ཡང་འཕགས་པ་སྤྱན་རས་གཟིགས་བསྐལ་མང་གོང་ནས་སེམས་ཅན་གྱི་འགྲོ་དོན་མཐར་ཕྱིན་ཏེ། དེ་བཞིན་གཤེགས་པ་དཔལ་བརྩེགས་རྒྱལ་པོའི་རྣམ་པར་སངས་རྒྱས་ཟིན་ཀྱང་ཟེར་བ་ལས། ད་མ་པ་ཁ་ཙ་ཏེ་ད་ཞུ་ཡི། ཏེ་ང་བཅས་ར་འཕགས་པ་སྤྱན་རས་གཟིགས་འདི་ཏེ་དང་པོ་བྱང་ཆུབ་ཏུ་ཐུགས་བསྐྱེད་པའི་སྐབས་ལས་ར་བྱང་ཆུབ་སེམས་དཔའ་གཞན་དང་མ་འདྲ་བའི་སྙིང་སྟོབས་དང་ཏེ་དེ་ཚུ་ལུ་བརྟེན་ཏེ་གི་སྦེ་ཏེ་དེ་ནང་ལུ་དེ་བཞིན་གཤེགས་པ་མེ་ཏོག་འབྱུང་བ་གིས་ཏེ་ཁྱོད་མ་འོངས་པ་ནང་ལུ་ཏེ་དེ་བཞིན་གཤེགས་པ་དཔལ་བརྩེགས་རྒྱལ་པོ་ཟེར་མི་འདི་གི་ཏེ་ངོ་བོ་ལུ་སངས་རྒྱས་འོང་ཟེར་སྨོ་ལགས། ཏེ་ད་ལུང་བསྟན། ཏེ་དེ་གིས་མ་ཚད་ཏེ་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནང་ལུ་འབད་བ་ཅིན་ཏེ་ང་བཅས་ར་ད་ལྟོ་ཏེ་ད་སངས་རྒྱས་འོད་དཔག་མེད་ཀྱི་རིམ་གྲོ་པའི་གི་ཚུལ་སྦེ་ཏེ་དེ་སྦེ་བཞུགས་ཏེ་གི་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་འོད་སྣང་མཐའ་ཡས་རྒྱལ་བའི་རིམ་གྲོ་པ་མཛད་དེ་གི་སྦེ་ཏེ་ད་ངོ་བོ་ལུ་ཏེ་ད་ང་བཅས་ར་འཕགས་པ་སྤྱན་རས་གཟིགས་དང་སངས་རྒྱས་འོད་དཔག་མེད་ཟེར་མི་ཚུ་གཅིག་ཨིན་པས། ཏེ་ད་ཨིན་རུང་ཏེ་རྣམ་པ་ལུ་ཏེ་ད་དང་པ་སངས་རྒྱས་འོད་དཔག་མེད། ཏེ་སངས་རྒྱས་འོད་དཔག་མེད་འདི་ནམ་ཅིག་གི་ཚེ་ཏེ་ད་ཕར་བདེ་བ་ཅན་གྱི་ཞིང་ཁམས་ལས་སྦེ་ད་རུང་ཏེ་ཞི་བ་ལུ་གཤེགསཔ་ད་ལུ་ཏེ་རྒྱལ་ཚབ་སྤྱན་རས་གཟིགས་ཏེ་ད་བྱོན་ཏེ་གི་སྦེ་བདེ་བ་ཅན་གྱི་ཞིང་ཁམས་འདི་སྐྱོང་ནི་གི་ལོ་རྒྱུས་འདི་ཚུ་ཏེ་ད་ང་བཅས་ར་ཕར་བདེ་སྨོན་ནང་ལུ་གསུངས་ཏེ་ཡོད་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ངོ་བོ་འདི་ཏེ་ད་ཕར་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནང་བཞུགས་ཏེ་འབད་ས་ཅིག་རུང་ཏེ་ང་བཅས་ར་ནཱ་འཇིག་རྟེན་གྱི་ཁམས་འདི་ནང་ལུ་ཡང་ཏེ་ལྷོ་ཕྱོགས་རི་བོ་གྲུ་འཛིན་ཟེར་ཏེ་ད་འཕགས་པ་སྤྱན་རས་གཟིགས་ཀྱི་ཏེ་ཞིང་ཁམས་ཨིན་པས། མར་རྒྱ་གར་ལྷོ་ཕྱོགས་ཀྱི་ཁ་ཐུག་ལུ་ཏེ་རི་བོ་གྲུ་འཛིན་ནང་བཞུགས་ཏེ་གི་སྦེ་ཏེ་སེམས་ཅན་དཔག་ཏུ་མེད་པའི་གི་དོན་མཛད། དེ་ལས་ལྷག་པར་དུ་ཏེ་དེ་བཞིན་གཤེགས་པ་ཤཱཀྱ་ཐུབ་པ་ང་བཅས་འཇིག་རྟེན་ནང་ཏེ་བྱོན་མི་གི་སྐབས་དེ་ལུ་ཏེ་ད་ཤཱཀྱ་ཐུབ་པའི་གི་སྤྱན་སྔར་ལུ་བྱང་ཆུབ་སེམས་དཔའི་གི་ཚུལ་བཟུང་སྟེ་གི་སྦེ་ཏེ་ཐེག་པ་ཆེན་པོའི་གི་མདོ་སྡེ་ལེ་ཤ་ཅིག་ཏེ་མར་ལས་ཡར་ཏེ་བསྐུལ་མ་སྦེ་ཏེ་དེ་བཞིན་གཤེགས་པ་ལུ་གསོལཝ་བཏབ། ཏེ་དེ་ཚུ་གསུངས། དེའི་ནང་དེ་ཉིད་ལས་ང་བཅས་ར་ད་རེས་ནངས་པ་ཡོངས་གྲགས་ཀྱི་ཏེ་ད་བཏང་ནི་ཡོད་མི་གི་ཤེས་རབ་སྙིང་པོ་ཟེར་ད་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་གི་དོན་ཆ་མཉམ་ལུ་ཚུར་གཅིག་ཏུ་བསྡུས་ཞིནམ་ལས་ཏེ་གསུངས་བཞག་བཞགཔ་དེ་ཏེ་ད་འཕགས་པ་ཤཱ་རིའི་བུ་གིས་ཏེ་ད་སྤྱན་རས་གཟིགས་ལུ་དྲི་བ་དྲིས། སྤྱན་རས་གཟིགས་ཀྱིས་ཏེ་ཤཱ་རིའི་བུ་ཡི་གི་ལན་བཏབ་སྟེ་གི་སྦེ་ཏེ་ང་བཅས་ར་ཡུམ་རྒྱས་འབྲིང་བསྡུས་གསུམ་ཏེ་ཆ་མཉམ་སྙིང་པོ་གཅིག་ཏུ་ཚུར་བསྡུས་བཞག་བཞག་པའི་གི་དོན་ཨ་ནི་འདི་ཚུ་ཏེ་གསུངས་ཏེ་གི་སྦེ་ཏེ་དེ་སྦེ་མཛད་དེ་ད་རེས་ནངས་པ་ཏེ་ང་བཅས་ར་དེ་སྦེ་མཇལ་ནི་ཡོད་ཟེར་ཞུ་ནི། དེ་བཟུམ་སྦེ་ཏེ་ལྷག་པར་དུ་ཏེ་ད་ང་བཅས་ར་བདག་ཅག་གི་སྟོན་པ་གིས་ཏེ་བྱང་ཆུབ་སེམས་དཔའ་སྤྱན་རས་གཟིགས་ཀྱི་ཆེད་དུ་ལུ་ཏེ་སྙིང་རྗེ་པདྨ་དཀར་པོའི་གི་མདོ་ལས་འགོ་བཙུགས་ཏེ་གི་སྦེ་ཏེ་སྤྱན་རས་གཟིགས་ལུ་བསྟན་པའི་གི་མདོ་རྒྱུད་21་ཏེ་དེ་སྦེ་གསུངས་ཡི་ཟེར་མས་ལགས། ད་ཨ་ནཱ་ལུ་སྤྱན་རས་གཟིགས་ཀྱི་སྒྲུབ་ཐབས། སྤྱན་རས་གཟིགས་ཀྱི་རྣམ་ཐར། སྤྱན་རས་གཟིགས་ཀྱི་མཛད་པ་འཕྲིན་ལས་འདི་ཚུ་ཏེ་ཆ་ཚང་ཏེ་དེ་སྦེ་གསུངས་ཏེ་ཡོདཔ་ཨིན་མས་ལགས། ཏེ་དེ་ལས་ད་རུང་ར་ཏེ་སྤྱན་རས་གཟིགས་ཀྱིས་ཏེ་ཡང་བསྐྱར་ཏེ་སྤྲུལ་པ་སྤྲུལ་ཏེ་གི་སྦེ་ཏེ་ད་ལྷོ་ཕྱོགས་དཔལ་ལྡན་འབྲས་སྤུངས་ཀྱི་མཆོད་རྟེན་ཆེན་པོ་ལུ་ཏེ་བདག་ཅག་གི་སྟོན་པ་དགུང་ལོ་80་ཏེ་བཞེས་པའི་གི་སྐབས་ལུ་ཨིན་མས་ལགས། དགུང་ལོ་80་ཏེ་མེན་79། ཏེ་དགུང་ལོ་79་བཞེསཔ་ད་ལུ་དེ་ལས་མར་ལྷོ་ཕྱོགས་དཔལ་ལྡན་འབྲས་སྤུངས་ལུ་ཏེ་ནག་པ་ཟླ་བའི་ཉ་ཟེར་ཟླཝ་གསུམ་པའི་གི་ཚེས་15་ལུ་ཏེ་གསང་སྔགས་ཀྱི་ཆོས་ཀྱི་འཁོར་ལོ་འདི་ཨ་ནཱ་བསྐོར་བསྐོརཝ་ཨིན། ད་ཨ་ནི་བརྐོ་བའི་ཚེ་ན་ལུ་ཡང་ཏེ་དེ་ནང་ལུ་ཞུ་བ་འབད་མི་འདི་ག་སྨོ་ཟེར་བ་ཅིན་ཏེ་ད་ང་བཅས་ཀྱི་འཕགས་པ་སྤྱན་རས་གཟིགས་ཀྱི་རྣམ་སྤྲུལ་ཏེ་ད་ཆོས་རྒྱལ་ཟླ་བ་བཟང་པོ་ཟེར་མི་འདི་གིས་གསོལཝ་བཏབ་བཏབཔ་ཨིན་ཟེར་མས་པ་ལགས། ད་ཨ་ནཱ་ལུ་ཏེ་ལྷོ་ཕྱོགས་དཔལ་ལྡན་འབྲས་སྤུངས་ཀྱི་མཆོད་རྟེན་གྱི་ནང་ལུ་ཏེ་ད་ད་རེས་ནངས་པ་མཆོད་རྟེན་འདི་ཚུ་ཡང་ད་ཧ་ལམ་ཏེ་ཧེ་མ་འབད་བ་ཅིན་འདི་ག་ཡང་ཉམས་གསོ་མི་ལོ་རྒྱུས་མེད། ཏེ་ལོག་ཉམས་གསོ་འབད་ཡི་ལོ་རྒྱུས་ཅིག་འདི་ཡོད་ལགས། ད་ང་བཅས་ཀྱིས་མཇལ་བ་འདི་མ་ལྷོད། ཏེ་ན་ཧིང་གཞེས་ནིང་ཏེ་ད་སྐྱབས་མགོན་ཏཱ་ལའི་བླ་མ་ཡང་མར་བྱོན་ཏེ་གི་དུས་འཁོར་དབང་ཆེན་ཅིག་ཏེ་གནང་ཡི། ད་ཨ་ནི་ལས་འགོ་བཙུགས་ཏེ་གི་ཨ་ཙི་ཙི་ཏེ་ཉམས་གསོ་ཅིག་ཏེ་བྱུང་བྱུངམ་མེན་ན་མནོཝ་ཅིག་ཡོད། ཏེ་ག་དེ་སྦེ་ར་ཨིན་རུང་ད་ཨ་ནི་ལྷོ་ཕྱོགས་དཔལ་ལྡན་འབྲས་སྤུངས་ཀྱི་མཆོད་རྟེན་ཆེན་པོ་ལུ་ཏེ་བྱང་ཆུབ་སེམས་དཔའ་སྤྱན་རས་གཟིགས་ཀྱི་ཏེ་དབུ་གཙོས་པའི་གི་ཏེ་གི་སྲས་ད་ས་ལ་གནས་པའི་གི་བྱང་ཆུབ་སེམས་དཔའ་དེ་བཟུམ་སྦེ་ང་བཅས་ར་གསང་སྔགས་ཀྱི་དཔའ་བོ་དཔའ་མོ་རིག་འཛིན་ད་ཨ་ནི་འདི་ཚུ་གིས་གསོལ་བ་བཏབ་པའི་གི་ངོ་ན་ལུ་དེ་ལས་ཏེ་ང་བཅས་ར་དུས་འཁོར་གྱི་དཀྱིལ་འཁོར་བློས་བསླངས་ཏེ་དེ་ཚུ་སྤྲུལ་ཏེ་གི་སྦེ་ཏེ་བདག་ཅག་གི་སྟོན་པ་ཏེ་སྤྲུལ་སྐུ་ཆགས་བྲལ་གྱི་ཏེ་ད་ལྟོ་ང་བཅས་ནཱ་ཏེ་ད་མར་ཝཱ་ར་ཎ་སི་ལུ་ཏེ་བདེན་བཞི་གི་ཆོས་ཀྱི་འཁོར་ལོ་དེ་བཟུམ་སྦེ་བྱ་རྒོད་ཕུང་པོ་གི་རི་ལུ་ཏེ་ད་བར་པ་མཚན་ཉིད་མེད་པའི་ཆོས་ཀྱི་འཁོར་ལོ་བསྐོར་བའི་སྐབས་ལུ་ཁོང་སྤྲུལ་སྐུ་ཆགས་བྲལ་གྱི་རྣམ་པ་སྦེ་ཏེ་ཆོས་གོས་རྣམ་གསུམ་བཞེས་ཏེ་ལྷུང་བཟེད་ཏེ་འཁར་གསིལ་འདི་ཚུ་བསྣམས་ཏེ་གི་དེ་སྦེ་ཨིན། ཏེ་ཨ་ནི་ཕར་ལྷོ་ཕྱོགས་དཔལ་ལྡན་འབྲས་སྤུངས་ལུ་ཏེ་ང་བཅས་ར་གསང་སྔགས་ཀྱི་རྒྱུད་སྡེ་འདི་ཚུ་གསུང་མི་གུ་ལས་ཏེ་འཁོར་ལོས་སྒྱུར་བའི་རྒྱལ་པོའི་གི་ཚུལ་སྦེ་ཏེ་སྤྲུལ་སྐུ་ཆགས་བྲལ་གྱི་རྣམ་པ་འདི་ཡར་བསྡུས་ཏེ་གི་སྦེ་ཏེ་ལོངས་སྐུ་ཕྱག་ཆེན་འཁོར་ལོས་སྒྱུར་བའི་རྒྱལ་པོའི་གི་ཚུལ་སྦེ་དེ་སྦེ་གསུངས་ཡི་ཟེར་མས་པ་ལགས། དཔལ་ལྡན་རྒྱུ་སྐར་གྱི་དཀྱིལ་འཁོར་སྤྲོས་ཏེ་ཟེར། གསང་སྔགས་ཟབ་མོའི་ཆོས་ཀྱི་འཁོར་ལོ་དཔག་ཏུ་མེད་པ། ད་ཨ་ནི་འདི་ཚུ་ཏེ་ཆོས་ཀྱི་འཁོར་ལོ་བསྐོར་བ་མཛད་པའི་གི་མཐའ་མ་ལུ་ད་ཨ་ནཱ་ལུ་ཏེ་གསང་སྔགས་ཀྱི་རྒྱུད་སྡེ་ཆ་མཉམ་ཏེ་ལྷོ་ཕྱོགས་དཔལ་ལྡན་འབྲས་སྤུངས་ལུ་གསུངས་གསུངསམ་ཨིན། དཔལ་ལྡན་དུས་ཀྱི་འཁོར་ལོ་ལོ། ཆོས་དབྱིངས་གསུང་གི་དབང་ཕྱུག་ལོ། ད་ལྟ་ང་བཅས་ར་ཡོངས་སུ་གྲགས་པའི་གི་ང་བཅས་ཀྱི་བཀའ་བརྒྱུད་ནང་ལུ་འབད་བ་ཅིན་ཏེ་ད་བྱ་བའི་རྒྱུད་སྤྱོད་པའི་རྒྱུད་རྣལ་འབྱོར་རྒྱུད་རྣལ་འབྱོར་བླ་མེད་ཀྱི་རྒྱུད་སྡེ་མང་རབས་ཅིག་འདུག་སྨོ་ལགས། ད་ཨ་ནི་འདི་ཚུ་དེ་ལས་བྱང་ཆུབ་སེམས་དཔའ་སྤྱན་རས་གཟིགས་ལུ་ཡང་ཏེ་མ་འོངས་པ་སེམས་ཅན་གྱི་དོན་དུ་ལུ་ད་ཨ་ནི་གི་ཚེ་ནང་ལུ་ད་ཨ་ནི་གསང་སྔགས་ཀྱི་ཆོས་ཀྱི་འཁོར་ལོ་བསྐོར་ཚརཝ་ད་ལུ་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་གིས་སྤྱན་རས་གཟིགས་ལུ་ག་དེ་སྦེ་ཏེ་བཀའ་གནང་ཡི་ཟེར་བ་ཅིན་ད་ཁྱོད་ཀྱིས་ཏེ་མ་འོངས་སེམས་ཅན་གྱི་དོན་དག་ལུ་བྱང་ཤམ་བྷ་ལ་སོང་ཞིནམ་ལས་ད་ཨ་ནི་དཔལ་ལྡན་དུས་འཁོར་དཔལ་ལྡན་རྒྱུད་ཀྱི་རྒྱས་འགྲེལ་བྱས་པ་སོགས། དཔལ་ལྡན་རྒྱུད་ཟེར་བ་ཅིན་ཏེ་ད་གཉིས་མེད་ཀྱི་རྒྱུད་དུས་ཀྱི་འཁོར་ལོ་འདི་ཨིན་པས། ད་ཨ་ནི་དུས་ཀྱི་འཁོར་ལོ་འདི་ལུ་ཏེ་ཁྱོད་ཀྱིས་ཏེ་འགྲེལ་པ་རྒྱས་ཤིང་རྒྱས་པ་ཅིག་ཏེ་མཛད་དགོ་ཟེར། ད་ཨ་ནི་སྦེ་ལུང་བསྟན་ཏེ་གི་སྦེ་ཏེ་དེ་ལས་ཨ་ནི་བདག་ཅག་གི་སྟོན་པའི་གི་ཏེ་ལུང་བསྟན་ལྟར་དུ་སྦེ་ར་ཏེ་ཕྱིའི་རིམ་པ་བཞིན་དུ་ཏེ་ལུང་བསྟན་དུས་ལུ་བབས་ཏེ་གི་སྦེ་ཏེ་ནཱ་ལས་འཕགས་པ་སྤྱན་རས་གཟིགས་ཏེ་འཛམ་བུ་གླིང་གི་བྱང་ཕྱོགས་རི་རབ་ཀྱི་ངོས་ནས་ཟེར། ད་བྱང་ཤམ་བྷ་ལ་ཟེར་མི་འདི་ཚུ་ཡང་ང་བཅས་ར་ནཱ་ཏེ་འཛམ་བུ་གླིང་གི་ད་ཞིང་ཁམས་ལུ་ས་སྤྱོད་ཀྱི་ཞིང་ཁམས་དང་མཁའ་སྤྱོད་ཀྱི་ཞིང་ཁམས་ཟེར་གཉིས་ཕྱེཝ་ད་ལུ་ད་ཨ་ནི་རྒྱ་ནག་ཤར་ཕྱོགས་ལུ་རྒྱ་ནག་རི་བོ་རྩེ་ལྔ། ལྷོ་ཕྱོགས་ལུ་རི་བོ་གྲུ་འཛིན། ནུབ་ཕྱོགས་ལུ་ཨོ་རྒྱན་གྱི་ཡུལ། བྱང་ལུ་ཤམ་བྷ་ལ་ཟེར་མི་འདི་ད་ཨ་ནི་རུ་སྤྲུལ་པའི་སྐུ་འདི་ཚུ་གི་ཏེ་མཛད་པ་ཏེ་གདུལ་བྱ་སྐྱོང་སའི་གི་ཞིང་ཁམས་ས་སྤྱོད་ཀྱི་ཞིང་ཁམས་སྦེ་བརྩིཝ་ཨིན། ད་ཨ་ནི་ས་སྤྱོད་ཀྱི་ཞིང་ཁམས་འདི་ཚུ་ང་བཅས་ར་གང་ཟག་ལས་མ་དག་པ་གིས་ཏེ་མཇལ་བ་ཅིན་ཏེ་ས་རྡོ་རི་བྲག་གི་རྣམ་པ་ཅིག་དང་ད་ཨ་ནེམ་ཅིག་མ་གཏོགས་ཏེ་མི་མཇལ་ཟེར་མས་པ། ཏེ་དེ་ནང་ལུ་ཏེ་ལས་དག་པ་འདི་ཚུ་གིས་མཇལཝ་ད་ལུ་ད་དཔེར་ན་ལུ་ང་བཅས་ར་ད་རེས་ནངས་པ་རྒྱ་ནག་རི་བོ་རྩེ་ལྔ་མཇལ་བར་འགྱོ་མི་ལེ་ཤ་འདུག། རྒྱ་ནག་རི་བོ་རྩེ་ལྔ་འདི་ཏེ་ད་རི་གཅིག་ཏོ་གཅིག་གུ་ལུ་ལྷ་ཁང་ཅིག་སྦེ་ད་ཨ་ནེམ་ཅིག་སྦེ་མཇལཝ་མས་ང་བཅས་ཀྱིས། ཏེ་དེ་ནང་ལུ་ད་རུང་ལཱ་གང་ཟག་ལས་དག་པ་གིས་མཇལཝ་ད་ལུ་ཧེ་མ་ལུ་ཏེ་ད་རྗེ་གྲུབ་པའི་དབང་ཕྱུག་ཐང་སྟོང་རྒྱལ་པོ་འདི་ཚུ་ཡང་ཏེ་རྒྱ་ནག་རི་བོ་རྩེ་ལྔ་ལུ་བྱོནམ་ད་ལུ་ཏེ་རྗེ་བཙུན་འཇམ་པའི་དབྱངས་རིགས་ལྔ་འཇམ་པའི་དབྱངས་ཀྱི་ཞིང་ཁམས་དཔག་ཏུ་མེད་པ་སྦེ་ཏེ་དེ་ནང་ལུ་མཇལ་ཡི་གི་ལོ་རྒྱུས་ཡོད་ལགས། ཨ་ནི་བཟུམ་སྦེ་ར་ཏེ་ང་བཅས་ར་ལྷོ་ཕྱོགས་ལུ་རི་བོ་གྲུ་འཛིན་ཏེ་འཕགས་པ་སྤྱན་རས་གཟིགས་ཀྱི་དེ་ལས་ཏེ་ཞིང་ཁམས་འདི་ཚུ་ཡང་ཏེ་ཧེ་མ་ཏེ་ད་རུང་ལས་ཅན་དག་པ་གི་སྐྱེས་བུ་འདི་ཚུ་གིས་ཏེ་སྤྱན་རས་གཟིགས་ཀྱི་ཞིང་ཁམས་སྦེ་མཇལ་ཡི་གི་ལོ་རྒྱུས་ལེ་ཤ་ཅིག་ར་ཡོད། དེ་དང་ཅོག་ར་འཐདཔ་སྦེ་ཏེ་ནུབ་ཕྱོགས་ཨོ་རྒྱན་གྱི་ཡུལ་ཟེར་མི་འདི་ཏེ་ང་བཅས་ར་ད་རེས་ནངས་པ་འབད་བ་ཅིན་ཨབ་གྷ་ནི་སི་ཐན་ཨིན་པས་སྨོ། ཏེ་དང་ཕུ་ཨ་ནཱ་ལུ་ཏེ་གནམ་མེད་ས་མེད་མཁའ་འགྲོ་མ་འདི་ཚུ་གི་གླིང་ཨིན་མས་པ། ད་ཨ་ནི་མས། ཏེ་དེ་ལས་བྱང་ཕྱོགས་བྱང་ཤམ་བྷ་ལ་འདི་ཧེ་མ་ཏེ་བོད་ལས་ཏེ་རུང་ལས་ཅན་གྱི་སྐྱེས་བུ་རེ་རེ་གཉིས་གཉིས་ཅིག་བྱང་ཤམ་བྷ་ལ་ལུ་འགྱོ་ཡི་ལོ་རྒྱུས་ཡོད། ཏེ་ད་ཕར་ག་ཅི་ལོ་གཙང་བཀྲ་ཤིས་ལྷུན་པོ་གི་ཏེ་ག་ཅི་ལོ་གཙང་པཎ་ཆེན་ཏེ་སྐུ་ཕྲེང་ག་ཨིན་ན་མ་ཤེས། ཨ་ནི་གི་སྐབས་ལུ་ཏེ་ཤམ་བྷ་ལ་ཡི་གི་ཏེ་ག་ཅི་ལོ་ལམ་ཡིག་འདི་ཚུ་གནང་སྟེ་གི་སྦེ་ཏེ་ཡར་ལས་མི་ཁོང་གཉིས་ནང་གཅིག་བྱང་ཤམ་བྷ་ལ་ལུ་བཏང་། བྱང་ཤམ་བྷ་ལ་ལུ་འགྱོཝ་ད་ལུ་ཏེ་མར་ལས་ཡར་སྦེ་འགྱོ། ཨ་ནི་ལམ་ཡིག་དང་འཁྲིལ་ཏེ་ད་རེས་ནངས་པ་འབད་བ་ཅིན་མེབ་མས། ད་ཨ་ནི་དང་འཁྲིལ་ཏེ་གི་འགྱོཝ་ད་ལུ་ཏེ་དེ་མ་པ་ར་ལྷོད་ནི་མེད་པ། ཏེ་ཡུདཔ་ཅིག་ལས་འདུག་འུ་སྡུག་ཐང་ར་ཆད། ད་བྱང་ཤམ་བྷ་ལ་ཟེར་མི་ནང་ལུ་མི་ལྷོད་ནི་མས་ཟེར། ཏེ་ད་ཨ་ནི་སྦེ་འགྱོ་ཡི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 ། དེ་ལས་ཁོང་ཏེ་ག་ཏེ་ལྷོད་ཅི་ཟེར་བ་ཅིན་ཏེ་བྱག་སྦོམ་ཅིག་གི་རྩ་བ་ལུ་ད་ཨ་ནཱ་ལས་ག་ཏེ་འགྱོ་ས་མིན་ནུག་ཟེར་མས་པ། ཏེ་ད་དེ་ནང་ལུ་ཏེ་ལམ་རྫོགས་ར་རྫོགས་ཏེ་ད་ཨ་ནཱ་ལྷོདཔ་ད་ལུ་ད་ང་བཅས་ཀྱིས་ད་བྱང་ཤམ་བྷ་ལ་ཟེར་མི་ནང་ལུ་ཏེ་འགྱོ་མི་བདེ་ནི་ཨིན་མས་ཟེར། ཏེ་ཨ་ནཱ་ལུ་ཁོང་ར་གཉིས་འུ་སྡུག་ཐང་ཆད། དེ་ལས་ཏེ་ད་ཇ་ཅིག་བསྐོལ་འཐུང་ད་གེ་ཟེར། ཏེ་ཇ་ཅིག་བསྐོལ་འཐུང་། ཇ་ཨ་ནི་སྦེ་བསྐོལ་འཐུང་སྡོད་སྡོད་པ་ར་ད་ཨ་ནི་སྒོ་འདི་ཨ་ནི་བྱག་འདི་ཨ་ནི་སྦེ་སྒོ་ཨིན་མས་ཟེར་མས། ཨ་ནི་སྦེ་ཕུལ་བ་ཅིན་ཏེ་བྱང་ཤམ་བྷ་ལ་ཨིན་མས་ཟེར། རོགས་ཆ་རོགས་འདི་གིས་ཆིབས་འདི་གིས་ཇ་འཐུང་འཕྲོ་བཞག་སྦེ་ཏེ་ཕྲང་ཕྲང་ར་ཕར་འཛུལ་སོ་ནུག། སྒོ་ཕྱེཝ་ཅིག། དེ་ལས་ཆིབས་འདི་གིས་ནཱ་ཇ་བསྐོལ་བསྐོལ་གྱི་ཨ་ནི་ཇ་ཡི་གི་ཕུ་ཨ་ནི་ག་ཅི་ལོ་ཧོད་དང་འདི་ཚུ་ར་རུ་བསྡུ་སྡོད་པས་ཟེར། དེ་ལས་ནི་བྱག་སྒོ་བསྡམས་སྦེ་སྦེ་ཏེ་ཨ་ནི་ལས་བྱང་ཤམ་བྷ་ལ་འགྱོ་མ་ཚུགས་པས་ཟེར་ཡོད་ལགས། ད་ཨ་ནི་འདི་ཚུ་གི་ལོ་རྒྱུས་ཡོད། ད་ཨ་ནི་འབདཝ་ད་ལུ་བྱང་ཤམ་བྷ་ལ་ཟེར་མི་འདི་ཟེར་ཏེ་ད་ང་བཅས་ར་ཏེ་ད་འཛམ་གླིང་གི་བྱང་ཕྱོགས་ཀྱི་ཁ་ཐུག་ལུ་ད་རེས་ནངས་པ་འབད་བ་ཅིན་སའི་བི་རི་ཡ་དང་ཨ་ནི་གི་ཁ་ཐུག་ལུ་ཡར་ཕོག་པས་ཟེར་མས་པ། ད་ཨ་ནཱ་ལུ་ཏེ་ད་ང་བཅས་ཀྱི་རི་བོ་གངས་ཅན་ལས་ཡར་སྦེ་འབདཝ་ད་ལུ་ཏེ་ད་ཉེ་བའི་གི་ཏེ་ནཱ་ལས་ང་བཅས་ར་འཛམ་བུ་གླིང་ད་འཛམ་གླིང་དུམ་བུ་12ཟེར་རྩི་ནི་ཡོད་པ་ལགས། ད་ཨ་ནི་སྦེ་རྩིཝ་ད་ལུ་ད་རི་བོ་གངས་ཅན་གྱི་ད་ཉེ་བའི་གི་ཕྱོགས་སུ་ལུ་ཏེ་ད་བྱང་ཤམ་བྷ་ལ་ཟེར་མི་འདི་ག་དེ་སྦེ་ཡོད་ཟེར་བ་ཅིན་ཏེ་ད་ང་བཅས་ར་ཕྱི་གངས་རི་གི་ར་བ་གིས་ཡོངས་སུ་བསྐོར། ཏེ་ནང་ཁོག་ནང་འབད་བ་ཅིན་ཏེ་མེ་ཏོག་པདྨ་གི་གེ་སར་ཨ་ནི་སྦེ་རྒྱས་རྒྱསཔ་བཟུམ་སྦེ་ཏེ་དབུས་གྲོང་ཁྱེར་གྱི་རྩིས་རྐྱབ་པ་ཅིན་ཏེ་གྲོང་ཁྱེར་བྱེ་བ་ཕྲག་96ཡོད་ཟེར་མས། ད་ཨ་ནཱ་ལུ་བྱང་ཤམ་བྷ་ལ་ནང་ལུ། ད་ཨ་ནི་གི་དབུས་སུ་ལུ་ཏེ་ད་ཕོ་བྲང་ཆེན་པོ་ཀ་ལཱ་པ་ཟེར་ད་ཨ་ནི་རྒྱལ་པོའི་གི་རིགས་ལྡན་འདི་ཚུ་སྐུ་ཕྲེང་འདི་ཚུ་གི་ཏེ་ང་བཅས་ར་རིགས་ལྡན་རིམ་བྱོན་འདི་ཚུ་གི་ཕོ་བྲང་ཨིན་པས། ཏེ་ཕོ་བྲང་ཆེན་པོ་ཀ་ལཱ་པ་ཟེར་མི་ནང་ལུ་ཏེ་རིགས་ལྡན་འཇམ་དཔལ་གྲགས་པའི་གི་སྲས་ཏེ་ད་ང་བཅས་ར་པདྨ་དཀར་པོའི་གི་སྐུའི་སྐྱེ་བ་བཞེས་ཏེ་གི་སྦེ་ཏེ་ད་རིགས་ལྡན་པདྨ་དཀར་པོ་ཟེར། ཏེ་རིགས་ལྡན་ཟེར་མི་འདི་ཡང་ཏེ་ད་ང་བཅས་ར་ཤམ་བྷ་ལའི་རྒྱལཔོ་འདི་ཚུ་གི་ཏེ་ད་མཚན་ཨིན་པས་སྨོ། ཏེ་སྤྱིར་བཏང་གི་ཏེ་ང་བཅས་ར་ནཱ་དབང་ཕྱུག་གི་རྫུན་ཚུ་ཞུ་དོ་བཟུམ་སྦེ། ད་ཨ་ནི་བཟུམ་སྦེ་ད་ཨ་ནི་ཁོ་གི་ཡབ་འདི་ཏེ་རིགས་ལྡན་འཇམ་དཔལ་གྲགས་པ་ཨིན་མས། ཏེ་རིགས་ལྡན་འཇམ་དཔལ་གྲགས་པའི་གི་སྲས་ཏེ་ད་རྒྱལ་སྲས་པདྨ་དཀར་པོ་གི་སྐུ་ལུ་སྐྱེ་བ་བཞེས། དེ་ལས་ཡར་བྱང་ཤམ་བྷ་ལ་ལུ་ཏེ་ཤམ་བྷ་ལ་ཡི་གི་སེང་གེ་གི་ཁྲི་རྒྱལ་རབས་ཀྱི་ཁྲི་ལུ་ཡར་འཁོད། དེ་ལས་སྦེ་ཏེ་ང་བཅས་ར་སྔོན་མ་ཏེ་བདག་ཅག་གི་སྟོན་པ་བཅོམ་ལྡན་འདས་ཀྱིས་ལུང་བསྟན་དོ་བཟུམ་སྦེ་ར་ཏེ་ད་དཔལ་ལྡན་རྒྱུད་ལུ་ཟེར་ད་ལུ་ཏེ་དུས་འཁོར་ལུ་འགྲེལ་པ་ཏེ་གནམ་མེད་ས་མེད་འགྲེལ་པ་རྒྱས་པ་འགྲེལ་ཆེན་དྲི་མ་མེད་པའི་འོད་ཟེར་མི་འདི་ཏེ་མཛད་དེ་གི་སྦེ་ཏེ་ཨ་ནི་སྦེ་ཨིན། ད་ཨ་ནི་ཧེ་མ་ཡར་ལོག་སྟེ་ང་བཅས་ནཱ་ཧེ་མ་དཔལ་ལྡན་རྒྱུད་ཟེར་མི་འདི་འཛམ་བུ་གླིང་འདི་ནང་ལུ་མིན་ནུག། བྱང་ཤམ་བྷ་ལ་ལུ་གནམ་མེད་ས་མེད་ཡོངས་གྲགས་སྦེ་དར་ཏེ་འདུག། དེ་ལས་ཏེ་ལོག་ཡར་བྱང་ཤམ་བྷ་ལ་ལས་སྦེ་ཏེ་ང་བཅས་ཀྱི་འཛམ་བུ་གླིང་ཏེ་འདི་ནང་ལུ་ཡོངས་སུ་དར་སོང་མི་འདི་ཏེ་སློབ་དཔོན་ཙི་ལུ་པ་ཟེར། ཏེ་སློབ་དཔོན་གྲུབ་པའི་སློབ་དཔོན་ཙི་ལུ་པ་ཟེར་མི་འདི་ང་བཅས་ར་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་འབད་བ་ཅིན་གྲུབ་ཐོབ་ཏི་ལི་པ་ཏེ་སྦེ་ར་ཏེ་དེ་སྦེ་ཏེ་ཞལ་གྱིས་བཞེསཔ་ཨིན་པས། ཏེ་ལ་ལུ་ཅིག་གིས་འབད་བ་ཅིན་ཙི་ལུ་པ་ཟེར་མི་འདི་སོ་སོ་ར་ཡོད་པས། ཏེ་དེ་སྦེ་གསུངས་ཏེ་འདུག། ཏེ་ག་དེ་སྦེ་ར་ཨིན་ཏེ་འབད་ས་ཅི་རུང་ཏེ་བྱང་ཆུབ་སེམས་དཔའི་གི་ཏེ་སྤྲུལ་པ་ལུ་བསམ་གྱིས་མི་ཁྱབ་པ་ཅིག་ཨིན་པས་སྨོ་ལགས། ཏེ་ང་བཅས་ར་དུས་ཞབས་ཆེ་ཆུང་ཟེར་རྩི་ནི་ཡོད་པ། དུས་ཞབས་ཆེ་ཆུང་རྡོ་རྗེ་གདན་པ་དང་ཟེར་ང་བཅས་ཀྱི་དུས་འཁོར་གྱི་ཏེ་བརྒྱུད་རིམ་མར་བཙུགས་ད་ལུ་དུས་ཞབས་ཆེ་ཆུང་འདི་ཏེ་ཀུན་མཁྱེན་པདྨ་དཀར་པོ་གིས་འབད་བ་ཅིན་དུས་ཞབས་ཆེ་བ་འདི་ཏི་ལི་པ་དང་དུས་ཞབས་ཆུང་བ་འདི་ནཱ་རོ་པ་སྦེ་ཏེ་དེ་སྦེ་ཞལ་གྱིས་བཞེསཔ་ཨིན་མས་ཟེར་ཞུ་ནི། ད་ཨ་ནི་འབད་ཞིནམ་ལས་ད་དཔལ་ལྡན་རྒྱུད་ཀྱི་རྒྱས་འགྲེལ་དྲི་མ་མེད་པའི་འོད་ཟེར་མི་འདི་ཏེ་རིགས་ལྡན་པདྨ་དཀར་པོ་གིས་མཛད་དེ་གི་སྦེ་ད་ཨ་ནི་ལུ་ཏེ་ད་དང་པ་བྱང་ཤམ་བྷ་ལ་ལུ་གནམ་མེད་ས་མེད་དར། དེ་ལས་ཨ་ནི་དུས་རབས་10པ་ནང་ལས་ཏེ་བྱང་ཤམ་བྷ་ལ་ལས་ཏེ་གྲུབ་པའི་སློབ་དཔོན་ཆེན་པོ་ཙི་ལུ་པ་གིས་ཏེ་ང་བཅས་ཀྱི་འཛམ་བུ་གླིང་འདི་ནང་ལུ་ཏེ་དུས་འཁོར་འདི་མར་དང་པོ་རྒྱ་གར་ནང་དར། ཏེ་རྒྱ་གར་ནང་ལས་སྦེ་ཡར་རིམ་པ་བཞིན་དུ་ཏེ་བོད་ལུ་ཏེ་དེ་སྦེ་དར་ཏེ་གི་སྦེ་ཏེ་དེ་སྦེ་འོང་ཡི། ཏེ་བོད་ལུ་ཏེ་ཧེ་མ་རུ་དུས་འཁོར་འདི་ཇོ་ནང་གི་ཁ་ཐུག་ལུ་གནམ་མེད་ས་མེད་ཀྱི་དར་ཞིང་རྒྱས་ཏེ་གི་སྦེ་ཏེ་དེ་སྦེ་འདུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ད་རྒྱ་ཆེར་སྤེལ་ཏེ་ད་ལྟའི་བར་དུ་ཏེ་འཛམ་བུ་གླིང་འདི་ནང་ལུ་ཏེ་ད་དཔལ་ལྡན་དུས་ཀྱི་ཕྲིན་ལས་ཀྱི་ཏེ་ཆོས་ཀྱིས་མ་ཁྱབ་པ་མེད། ལྷག་པར་དུ་ད་རེས་ནངས་པ་ང་བཅས་ར་ཏེ་འཛམ་གླིང་ཐམས་ཅད་ཀྱི་ཏེ་ཞི་བདེ་གི་དེད་དཔོན་སྐྱབས་མགོན་ཏེ་རྒྱལ་བ་ཏཱ་ལའི་བླ་མ་སྐུ་ཕྲེང་14པ་ཏེ་རྒྱལ་བ་བསྟན་འཛིན་རྒྱ་མཚོ་གིས་ཏེ་ག་ཏེ་གུ་ཏེ་ལས་ཕར་ཏེ་དུས་འཁོར་དབང་ཆེན་གནང་སྟེ་གི་སྦེ་ཏེ་དུས་འཁོར་གྱི་ཆོས་འདི་ཏེ་གནམ་མེད་ས་མེད་ཀྱི་ཁྱབ་སྤེལ་འགྱོ་སྟེ་གི་ཡོད་ཟེར་ཞུ་ནི། ཏེ་ལྷག་པར་དུ་ང་བཅས་ར་གསང་སྔགས་ཀྱི་རྒྱུད་སྡེ་ནང་འབད་དེ་འབད་ས་ཅིག་རུང་ཏེ་དུས་འཁོར་ཟེར་མི་འདི་ད་གཉིས་མེད་ཀྱི་རྒྱུད་ཟེར་དུས་འཁོར་འདི་ལུ་ཏེ་སྦྱང་པ་ཅིན་ཏེ་གསང་སྔགས་ཀྱི་རྒྱུད་སྡེ་ཐམས་ཅད་ཀྱི་སྙིང་པོ། དེ་བཟུམ་སྦེ་ང་བཅས་ར་རྩིས་ཀྱི་དབང་དུ་བཏང་སྟེ་འབད་ས་ཅིག་རུང་སྐར་རྩིས་ཀྱི་ཏེ་མཐར་ཐུག་ས་འདི་ཏེ་ང་བཅས་ར་དཔལ་ལྡན་དུས་ཀྱི་འཁོར་ལོ་འབད་ནི་འདི་གིས་ཏེ་ད་དང་ཕུ་འབད་བ་ཅིན་ཏེ་རྩིསཔ་ལུ་རྩིསཔ་དུས་འཁོརཔ་ཟེར་ཏེ་རུང་དུས་འཁོར་ཤེས་མི་འདི་ཚུ་ལུ་ཏེ་རྩིསཔ་གི་ནང་ལས་ཏེ་རྩིསཔ་མཁས་མཆོག་སྦེ་དེ་སྦེ་བརྩིཝ་ཨིན་མས་ཟེར་ཞུ་དོ་ལགས། ད་ཨ་ནི་ཏེ་ད་ང་བཅས་ཀྱི་བདག་ཅག་གི་ཏེ་སྐྱབས་མགོན་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་སྐུ་ཕྲེང་ཡར་ལས་མར་སྦེ་བཙུགསཔ་ད་ལུ་ཏེ་སྐུ་ཕྲེང་དང་པོ་ཏེ་འཇིག་རྟེན་དབང་ཕྱུག་སྤྱན་རས་གཟིགས། ཏེ་སྐུ་ཕྲེང་གཉིས་པ་རིགས་ལྡན་པདྨ་དཀར་པོ་ཟེར་མི་འདི་ཏེ་ད་འཕགས་པ་སྤྱན་རས་གཟིགས་བྱང་ཤམ་བྷ་ལ་ལུ་ཏེ་རྒྱལ་པོའི་གི་སྐུ་ལུ་སྤྲུལ་ཏེ་ཕར་བྱོན། ལྷག་པར་དུ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཁོ་ར་གིས་ལུང་བསྟན་བཀའ་གཏད་པ་བཞིན་དུ་སྦེ་ཏེ་ང་བཅས་ར་དཔལ་ལྡན་དུས་ཀྱི་འཁོར་ལོ་གི་ཏེ་བསྟན་པ་འདི་ཚུ་གནམ་མེད་ས་མེད་དར་ཞིང་རྒྱས་པར་མཛད། དེ་གིས་མ་ཚད་ང་བཅས་ར་མ་འོངས་པའི་ཏེ་རྗེས་འཇུག་གདུལ་བྱ་འདི་ཚུ་གི་དོན་དག་ལུ་ཏེ་མི་འདི་གིས་སྦེ་ཏེ་ད་འགྲེལ་ཆེན་དྲི་མ་མེད་པའི་གི་འོད་མཛད། ད་ཨ་ནི་སྦེ་ཕྲིན་ལས་རྒྱ་ཆེན་པོ་བྱུང་མི་འདི་ཚུ་ཡང་ཏེ་ཆ་མཉམ་ར་གཙོ་བོ་འདི་ཏེ་ང་བཅས་ར་འཕགས་པ་སྤྱན་རས་གཟིགས་ཀྱི་ཕྲིན་ལས་ཀྱི་ཏེ་ཆ་ཤས་ཨིན་ཟེར། ད་ཨ་ནི་འདི་ཚུ་ཆ་མཉམ་ར་ཏེ་ང་བཅས་ར་ག་ཏེ་ལས་འབད་ས་ཅིག་རུང་ཏེ་ད་ཐ་ཆ་ཐོ་ཅོ་ཟེར་རུང་རྒྱུ་དང་ཅ་ར་ཨིན་ཟེར་སླབ་དོ་བཟུམ་སྦེ་ར་ཏེ་ཐུག་ས་འདི་ཕུ་ཐུག་ས་འདི་ཡང་ཏེ་འཕགས་པ་སྤྱན་རས་གཟིགས་ཁོ་ར་ལུ་ར་ཏེ་དེ་སྦེ་ཐུགཔ་ཨིན་པས་ཟེར་ཏེ་དེ་སྦེ་ཞུ་ནི་ལགས། ལགས།